Happy 12th Dusun Raising Day, 2023. རེ་བ་བསྐྱེད་བསྐྱེད་པ་གིས་འདི་ས་གོ་འདི་ནང་སྡོད་ནི་གི་གོ་སྐབས་རྩ་ལས་མི་ཐོབ་པས་ལགས། ཚེ་སྔོན་མ་གི་བསོད་ནམས་བསགས་བསགས་པའི་གི་གྲུབ་འབྲས་ཅིག་ལས་བརྟེན་ཏེ་གིས་སྦེ་འོང་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་ང་ར་ད་ལྟོ་འགོ་བཙུགས་ཏེ་ར་ཞུ་བཞག་དགོ་པས། ཕྱི་བདེ་སྲུངཔ་གི་ཏེ་ན་བཟའ་གྱོན་ནི་གི་གོ་སྐབས་ཐོབ་སྟེ་འབད་རུང་ཕྱི་བདེ་སྲུངཔ་གི་སྦྱོང་བརྡར་འབད་ནི་གི་གོ་སྐབས་ང་གིས་མ་ཐོབ་པར་ཡོད་ཡོད་ཟེར་ཞུ་ནི་སྦེ་ཕྱི་ལས་སྐུ་ཁྲི་དཀརཔོ་གྱོན་གྱོནམ་འདི་ར་ཨིན་ལགས། ད་ཨ་ནི་འབདཝ་ད་ཨ་ནི་ག་ཡང་གསུང་ནི་ཨིན། ཁྱེད་ག་ར་བདེ་སྲུངཔ་གི་གྱོན་ཆས་ཚུ་གྱོན་སྦེ་སོང་ཟེར། ཏེ་ང་བཅས་ག་ར་དེ་ཚེ་ཏེ་2015གི་ཚེ་མས། ཏེ་གཟའ་འབད་བ་ཅིན་གཟའ་མིག་དམར་གྱི་ཚེ་དྲོ་པ་ཨིན་ལགས། ད་ཨ་ནི་ང་བཅས་ཀྱིས་ནཱ་ལས་བདེ་སྲུངཔ་གི་གྱོན་ཆས་ཚུ་གྱོན། ཕར་ནེ་པཱལ་ལུ་ལྷོད། ས་གོ་དེ་ནང་ལྷོད། ལཱ་འབད་ནི་འགོ་བཙུགས་པའི་སྒང་ལས་ཏེ་ལཱ་འདི་ང་བཅས་ཀྱིས་རྩ་འགེངས་འབད་རུང་ར་ཕྱི་གི་གྱོན་ཆས་འདི་ཚུ་གིས་ར་ཏེ་ནེ་པཱལ་གྱི་མི་འདི་ཚུ་གི་གདོང་ཁ་ལུ་གནམ་མེད་ས་མེད་ཏེ་དཔའ་ཉམས་ར་སྦོམ་སྦེ་འོང་ཡི་ཟེར་ཞུ་ནི་སྦེ། ཞག་གྲངས་གཉིས་གསུམ་ཅིག་གི་ནང་འཁོད་ནང་ར་ལ་ལུ་གིས་སླབ་མས་रात तो लुगा लाउने डाक्टर ཟེར། ལ་ལུ་གིས་སླབ་མས་भुटान को राजा को डाक्टर ཟེར། ད་ཨ་ནི་སྦེ། ད་མི་དང་མཉམ་རོགས་ཚུ་མ་དགའ་མས་ལགས། གྲ་སྒྲིག་འབད། ག་ར་ཏེ་ད་ཐ་མ་འོང་དོ། ད་ཏེ་ད་དམ་ད་ཏེ་ག་ཐོབ་ས་ག་ནི་མིན་ནུག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ལས་ཁྱབ་བསྒྲགས་འབད་འཛོམས་དོ་རུང་རུང་མ་འབད་ཟེརཝ་ད་འཛོམས། ཏེ་བོ་དམ་ད་འདི་ ད་ཁོ་ག་དེ་སྦེ་འཛིན་བཟུང་འབད་མ་ག་ཚར་ཅིག་བལྟ་གནང་ལགས། མི་རྒན་འདི་བཟུང་ད་ཡི་ལགས། ལེགས་སོ་ཅིག། ད་ནཱ་ལས་ཕར་ཁོ་དེ་སྦེ་མ་པ་ལས་མེད་པས་ཟེར་ཁས་བླངས་ལེན་ཏེ་གི་སྦེ་འགྱོ་ཡི་ལགས། དགོངསམ་ཅིག་ར་མི་དགོ། ལགས་སོ་ལགས། ག་ར་གིས་ལེགས་སོ་ཅིག་ལགས། ང་བཅས་ར་SRC ཏེ་བདེ་སྲུང་མཉམ་རུབ་འདི་ཚུ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་མཚོན་ཆ་གི་ཐད་ལས་འབད་རུང་། Keep it two go. Keep it two go. ལགས་སོ། ག་ར་ཡང་བཞེངས་ད་ལགས། ཚར་ཅིག་ཨོམ་ཉེ་བ་ཅིག་ལགས། ཅིག་ཁ་མེ། གཟུགས་ཚར་ཅིག་པར་ད་ལགས། ཡ་མཉམ་དུ་ག་ར་ཚར་ཅིག། ལགཔ་ཡང་ལགཔ་ག་ར་ཚར་ཅིག་པར་ད་ལགས། Happy 12th Raising Day ལགས།